གཟུགས་བཟང་པོ། སློབ་རིམ་གསུམ་པ་གི་ཨ་ལུ་ག་ར་ལུ། ད་ད་རིས་ང་གིས་ཁྱེད་ལུ་ཁྱེད་ངལ་གསོ་གི་སྐབས་ལུ་ཏེ་ལྷག་དེབ་ལྷག་ནི་གི་སྦྱང་བ་འབད་ནི་གི་དོན་ལུ་ཏེ་ལྷག་དེབ་ལྷག་ཐངས་ཀྱི་དཔེ་སྟོན་ཅིག་ནཱ་ལས་མར་གློག་བརྙན་ཐུང་ཀུ་ཅིག་བཟོ་སྟེ་གིས་སྦེ་བཏང་དོ། ཏེ་ད་ཨ་ནི་ལྷག་དེབ་རྒྱུ་ནོར་ལུ་འདོད་པ་ཟེར་མི་འདི་དང་ཞག་ང་བཅས་ར་སློབ་ཁང་ནང་ལུ་ཏེ་ཁྱེད་ག་ར་གིས་རེ་རེ་བཞིན་དུ་སྦེ་ལྷག་ཡི། ཏེ་དེ་འབདཝ་ད་དུམ་གྲ་ཅིག་ཁྱེད་ཀྱིས་ཁྱེད་མང་ཤོས་ཅིག་གིས་ར་ཏེ་ལྷག་དེབ་ལྷག་ནི་ནང་ལུ་ལཱ་ཁག་བཏངམ་ཨིན་པས། ད་ཨ་ནི་འབདཝ་ད་ལུ་ཁྱོད་ར་ནཱ་ཡོད་པའི་གི་ལྷག་དེབ་འདི་ཁ་ཕྱེ་ཞིནམ་ལས་ཏེ་ལྷག་དེབ་ལྷག་ཐངས་ཀྱི་དཔེ་སྟོན་དང་འཁྲིལ་ཏེ་གིས་སྦེ་སྦྱང་བ་འབད་གནང་ཟེར་སླབ་ནི་ཨིན། ད་དེ་སྦེ་ནཱ་ལས་མར་གློག་བརྙན་བཟོ་སྟེ་བཏང་དགོ་མི་འདི་གཙོ་བོ་ར་ཏེ་ཁྱེད་ཕྱི་ནང་ལས་ཕར་ཏེ་ངལ་གསོ་སྦེ་སྡོདཔ་ད་ལུ་ཏེ་ལྷག་ནི་གི་སྦྱང་བ་འབད་ནིའི་དོན་ལུ་སྦེ་ཏེ་ད་བཏང་དོ་ཟེར། ཏེ་ཁྱེད་ཕམ་འདི་ཚུ་གིས་ཡང་ཏེ་རྒྱབ་སྐྱོར་མཛད་དེ་གིས་སྦེ་ཏེ་ལྷག་ཐངས་ཀྱི་སྦྱང་བ་ཅིག་དཔེ་སྟོན་མཛད་གནང་ཟེར་ཞུ་ནི་ཨིན་ལགས། ད་ལྷག་དེབ་ཀྱི་ཤོག་གྲངས་དང་པ། ཧེ་མ་ལྕང་ཡུལ་ཟེར་མི་གཡུས་ཅིག་ཡོདཔ་ཨིན་མས། གཡུས་འདི་ནང་གི་མི་ག་ར་སེམས་ལེགས་ཤོམ་ཡོདཔ་ཨིན་མས། ཉིནམ་གཅིག་འབདཝ་ད་གཡུས་འདི་ནང་གི་ཨཔ་ཚེ་རིང་དང་ཨམ་ལེགས་མོ་ཟེར་མི་གཉིས་ལུ་བུ་གཅིག་སྐྱེས་ནུག། དེ་ལས་ཁྱིམ་ཚང་ཚུ་ཁོང་གཉིས་ཀྱི་བུ་འདི་བལྟ་བར་འོང་ནུག། ཨ་ལུ་བལྟ་བར་འོང་མི་གི་གྲལ་ལས་ཨཔ་གཅིག་གིས་ཁྱེད་གཉིས་ལུ་ཨ་ལུ་བུ་གཅིག་སྐྱེས་ཏེ་ལེགས་ཤོམ་སོང་ནུག། ཨ་ལུ་གི་མིང་ག་ཅི་བཏགས་ཅི་གོ་ཟེར་དྲིཝ་ད། ཨཔ་ཚེ་རིང་གིས་ད་ལྟོ་མིང་ཡང་མ་བཏགས་ཟེར་སླབ་ནུག། དོ་རུང་མི་གཅིག་གིས་ཨ་ལུ་སྐྱེཝ་ཅིག་ར་མིང་ཅིག་བཏགས་ར་བཏགས་དགོ་ཟེར་སླབ་ནུག། ཨཔ་ཚེ་རིང་གིས་ཁྱེད་ཀྱིས་སླབ་དོ་བཟུམ་ང་བཅས་གཉིས་ཀྱི་བུ་འདི་ལུ་ད་རིས་འབདན་མིང་ཅིག་བཏགས་ནི་ཨིན་ཟེར་སླབ་ད། ཨམ་གཅིག་གིས་ཁྱེད་གཉིས་ཀྱི་བུ་འདི་གཞན་དང་མ་འདྲཝ་ཅིག་ར་ཨིན་མས། མིང་ལེགས་ཤོམ་ཅིག་བཏགས་དགོ་ནི་མས་ཟེར་སླབ་ནུག། ཨཔ་ཚེ་རིང་གིས་ཨིན་ཨིན། བུ་འདི་སྐྱེ་རནམ་ཅིག་ལུ་འོད་དམརཔོ་ཅིག་གིས་ང་བཅས་རའི་གཡུས་ཚན་ག་ར་ལུ་ཁྱབ་པའི་གཉིད་ལམ་ཅིག་མཐོང་ཅི་ཟེར་སླབ་ནུག། དེ་ལས་ག་ར་གིས་དེ་སྦེ་ཨིན་པ་ཅིན་ང་བཅས་རའི་གཡུས་ཁ་ལེགས་ཤོམ་འགྱོ་ནི་ཨིན་མས་ཟེར་ཨ་ལུ་གི་མིང་ཡང་ནོར་བུ་ཟེར་བཏགས་ནུག། དེ་ལས་ཨཔ་ཚེ་རིང་དང་ལེགས་མོ་གཉིས་ཡང་ཧེང་སྐལ་ར་ཡར་རྒྱས་བཏང་ནུག། དེ་ལས་བུ་ནོར་བུ་འདི་གཡུས་འདི་ནང་ལུ་ག་ཅི་གི་ཐད་ལས་འབད་རུང་ག་བ་ཡང་དྲགཔ་ཅིག་ལུ་འགྱུར། ལོ་དང་ན་ཚོད་ཡང་རྒས་ཏེ་ཕྱུགཔོ་ནོར་བུ་ཟེར་ག་ར་གིས་བློ་གཏད་ས་ཅིག་ལུ་འགྱུར་སོ་ནུག། ནམ་ཅིག་འབདཝ་ད་ཕྱུགཔོ་ནོར་བུ་གི་སེམས་ཁ་ལུ་ང་ར་ལོ་དང་ན་ཚོད་ཡང་རྒས་དོ། ང་མེད་པའི་ཤུལ་ལུ་ངེ་གི་རྒྱུ་ནོར་ཚུ་གཡུས་ཁའི་མི་ལུ་ཤོར་ནི་མས། ག་དེ་སྦེ་འབད་བ་ཅིན་དྲག་ག་ཟེར་མནོ་བསམ་བཏང་ནུག། དེ་ལས་ཕྱུགཔོ་ནོར་བུ་གིས་གཡུས་འདི་ནང་གི་འབྲི་ལྷག་ཤེས་མི་བུ་ལྷ་ཅུ་དང་ཨཔ་ལྷ་ཕྲུག་གཉིས་འབོ་སྟེ་ཡི་གུ་ཅིག་བཟོ་བཅུག་ནུག། དོན་ཚན་དང་པ། ང་མེད་པའི་ཤུལ་ལུ་ངེ་གི་ས་ཆ་ནང་ག་གིས་ཡང་ལཱ་འབད་མི་ཆོག། གཉིས་པ་ལུ་ཞིང་ནང་གི་ལོ་ཐོག་ཚུ་ངེ་གི་ཁྱིམ་ནང་འབག་བསྐྱལ་དགོ། གསུམ་པ་ལུ་ང་ལས་ཏི་རུ་སྐྱི་འབག་མི་ཚུ་ཡང་ཀྲིག་ཀྲི་སྦེ་ང་རའི་ཁྱིམ་ནང་བཙུགས་དགོཔ་སྦེ་བཟོ་ཟེར་སླབ་ནུག། དེ་ལས་བུ་ལྷ་ཅུ་གི་མནོ་བསམ་ལུ་ཨ་རྒས་འདི་འདོདཔ་ཆེ་ར་ཆེ་བས་གནས་སྐབས་ཅིག་སྟོན་དགོ་པས་ཟེར་མནོ་བསམ་བཏང་ནུག། དེ་ལས་ཡི་གུ་ནང་ཨ་རྒས་ནོར་བུ་ངེ་གི་ས་གཞི་དང་ཁྱིམ་ཏི་རུ་ཚུ་ད་ལྟོ་ང་ར་ཡོད་པའི་སྐབས་ལས་ར་བུ་ལྷ་ཅུ་ལུ་རྩིས་སྤྲོད་ནི་ཨིན་ཟེར་བཙུགས་ཏེ་ད་འབདན་ཀྲིག་ཀྲི་ཨིན་ཟེར་སླབ་ནུག། ད་ཨ་ནི་ད་རིས་བྲིས་ཏེ་གིས་སྦེ་ཏེ་ཁྱེད་ར་འདི་ཚུ་གིས་ཡང་ལྷག་དེབ་བལྟ་ཞིནམ་ལས་ཏེ་ལྷག་གནང་ཟེར་སླབ་ནི་ཨིན། ཏེ་ད་རིས་ང་གིས་ཁྱེད་ལུ་ཏེ་ཤོག་གྲངས་11ཚུན་ཚོད་ཏེ་ལྷག་ནི་གི་དཔེ་སྟོན་ཅིག་འབད་དེ་བཏང་ཡི། ཏེ་ཨ་ནི་ཁྱེད་ག་ར་གིས་ཏེ་ལེགས་ཤོམ་སྦེ་ལྷག་ནི་གི་སྦྱང་བ་འབད་གནང་ཟེར་སླབ་ནི་ཨིན། ཏེ་ད་མཇུག་ར་ཁྱེད་ག་ར་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ།